གང་གིས་ཐུགས་བརྩེ་ཉེར་བཟུང་ནས། ལྟ་བ་ཐམས་ཅད་སྤང་བའི་ཕྱིར། དམ་པའི་ཆོས་ནི་སྟོན་མཛད་པ། གཽ་ཏམ་དེ་ལ་ཕྱག་འཚལ་ལོ། ན་མོ། ཕྱོགས་བཅུའི་གང་དག་སྟོང་གི་འཇིག་རྟེན་ན། བདེ་གཤེགས་སློབ་མར་གྱུར་པ་གང་སུ་དག། དེང་འདིར་སྟོན་པ་ཆོས་ཀྱི་ཆར་འབེབས་ཀྱིས། ཉན་པར་འདོད་པ་ཐམས་ཅད་འདིར་གཤེགས། ལྷ་ཡི་སྐད་དང་ཀླུ་དང་གནོད་སྦྱིན་སྐད། གྲུལ་བུམ་དག་དང་མི་ཡི་སྐད་རྣམས་དང་། འགྲོ་བ་ཀུན་གྱི་སྒྲ་རྣམས་ཇི་ཙམ་པར། ཐམས་ཅད་སྐད་དུ་བདག་གིས་ཆོས་བསྟན་ཏོ། ཨོ་ལགས་སོ། རྒྱལ་སྲས་ཆེན་པོ་ཞི་བ་ལྷའི་ཞལ་སྔ་ནས་མཛད་པའི་བྱང་ཆུབ་སེམས་དཔའི་སྤྱོད་པ་ལ་འཇུག་པ་ཞེས་བྱ་བ་དེ་ཉིད་བཤད་པར་བྱ་བ་དེ་ལ་ལེའུ་10ཡོད་པའི་གི་གྲས་ལས། ཏེ་ད་རེས་ཀྱི་སྐབས་སུ་བབ་པ་ལེའུ་དྲུག་པ་བཟོད་པའི་ལེའུ་དེ་བཤད་པའི་སྐབས། དེ་ལ་ཡང་རྩ་བའི་གི་ས་བཅད་རྣམ་པ་གཉིས། བཟོད་པ་བསྒོམ་པར་འོས་པ་དང་ཇི་ལྟར་བསྒོམ་པའི་ཐབས། གཉིས་པ་བཤད་པའི་སྐབས་དེ་ལ་ཡང་མདོར་བསྟན་པ་དང་རྒྱས་པར་བཤད་པ། རྒྱས་པར་བཤད་པའི་སྐབས་དེ་ལ་ཡང་ཁྲོ་བའི་ཡུལ་གྱི་དབྱེ་བ་སྤྱིར་བསྟན་པ་དང་དེ་ལ་ཁྲོ་བ་དགག་པ་རྣམ་པ་གཉིས། གཉིས་པ་བཤད་པའི་སྐབས་དེ་ལ་ཡང་མི་འདོད་པ་བྱེད་པ་དང་འདོད་པ་གེགས་བྱེད་པ་ལ་ཁྲོ་བ་དགག་པ་ཟེར་ནས་རྣམ་པ་གཉིས་ཡོད་པ་ལས། སྐབས་སུ་བབ་པ་གཉིས་པ་བཤད་པའི་སྐབས་དེ་ལ་ཡང་དགྲ་ལ་ཉེས་པ་སྒྲུབ་པ་དང་བདག་དང་བཤེས་ལ་ལེགས་པར་སྒྲུབ་པ་གེགས་བྱེད་པ་ལ་ཁྲོ་བ་དགག་པ་ཟེར་ནས་རྣམ་པ་གཉིས་ཡོད་པ་ལས། ད་སྐབས་སུ་བབ་པ་གཉིས་པ་བཤད་པའི་སྐབས་འདི་ལ་ཡང་འཇིག་རྟེན་གྱི་ཆོས་དང་བསོད་ནམས་ཀྱི་གེགས་བྱེད་པ་ལ་ཁྲོ་བ་དགག་པ་ཟེར། དང་པོ་དེ་ལ་ཡང་གཉིས། བསྟོད་གྲགས་འགོག་པ་གནོད་བྱེད་མ་ཡིན་པ་དང་ཕན་བྱེད་ཡིན་པར་ལྟ་བ་ཟེར། དང་པོ་དེ་ལ་ཡང་གཉིས། བསྟོད་གྲགས་ལ་ཕན་བདེ་མེད་པ་དང་དེ་ལ་དགའ་བར་མི་རིགས་པ་ཟེར་ནས་ད་རྣམ་པ་གཉིས་འདུག། ད་དང་པོ་དེ་བསྟོད་གྲགས་ལ་ཕན་བདེ་མེད་པ་ཟེར་ནས། ད་བསྟོད་གྲགས་ལ་ཕན་བདེ་མེད་པ་ཟེར་བའི་སྐབས་སུ་ང་བཅས་ར་འཇིག་རྟེན་གྱི་ནང་ན་ལུ་ད་བསྟོད་ར་བཏང་པའི་ལོ་སྨད་ར་རྐྱབ་པའི་ལོ་ཟེར་བའི་གི་ལོ་རྒྱུས་ལེ་ཤ་ཅིག་ཡོད། ད་ཨ་ནི་འབདཝ་ད་ལུ་བསྟོད་པ་དང་དེ་ལས་མཚན་དང་སྙན་གྲགས་དེ་ཚུ་གིས་ཡང་རང་ལུ་ཕན་པ་དང་བདེ་བ་ག་ཅི་ཡང་མེད་ཟེར། དེ་འབད་ནི་དེ་གིས་རང་ལུ་ཡང་བསྟོད་པ་དང་གྲགས་པ་དེ་ཚུ་ཐོབ་མི་དེ་ལུ་མི་གཞན་གྱིས་བར་ཆད་རྐྱབ་ད་ལུ་ཡང་ཁོང་ཁྲོ་ནི་མི་འོང་ཟེར་མི་གི་སྐོར་དེ་ཏེ་འདི་ནང་ལུ་སྟོནམ་མས་ཟེར་ཞུ་ནི་ཨིན། དེ་འབད་ནི་དེ་གིས་དང་པོ་དེ་ལ་དང་པོ་བཤད་པའི་སྐབས་དེ་ད་དེ་ནས་མར། བསྟོད་དང་གྲགས་པའི་རིམ་གྲོ་ནི། བསོད་ནམས་མི་འགྱུར་ཚེར་མེད་འགྱུར། བདག་བསྟོད་མི་འགྱུར་ནད་མེད་མིན། ལུས་བདེ་བར་ཡང་མི་འགྱུར་རོ་ཟེར། ད་ཨ་ནཱ་ལས་མར་རིམ་པ་བཞིན་དུ་སྦེ་ད་བསྟོད་པ་དང་གྲགས་པ་དེ་ཚུ་གིས་རང་ལུ་ཡང་ཕན་པ་ག་ནི་ཡང་མེད་ཟེར་མི་སྐོར་དེ་སྟོནམ་མས། བསྟོད་དང་གྲགས་པའི་རིམ་གྲོ་ནི་ཟེར། ད་བསྟོད་དང་ཟེར་མི་དེ་གིས་ད་རང་གི་བསྟོད་པ་དེ་མས། ད་དཔེར་ན་ཁྱོད་ལུ་ཡང་ཡོན་ཏན་འདུག། ཁྱོད་མི་ལེགས་ཤོམ་འདུག། འཇོན་ཐང་འདུག་ཟེར། ཁྱད་ཆོས་བཟང་པས་ཟེར། ཨ་ནི་བཟུམ་གྱི་ད་བསྟོད་པ་དང་། ད་གྲགས་པ་ཟེར་བ་ཅིན་རང་གི་མཚན་དང་སྙན་གྲགས་དེ་ཚུ་འགྱོ་མི་དེ་ལུ་སྐད་གྲགས་འགྱོ་མི་དེ་ཚུ་མས་གྲགས་པ་ཟེར། རིམ་གྲོ་ཟེར་མི་དེ་ལུ་རིམ་གྲོ་ཟེར་མི་ག་ཅི་སླབ་སྨོ་ཟེར་བ་ཅིན་དཔེར་ན་རང་ལུ་ཡང་མི་གཞན་གྱིས་ཕྱག་ཞུ་ཞབས་ཏོག་ཞུ། ཨ་ནི་བཟུམ་འབད་མི་དེ་ཚུ་ག་ར་རིམ་གྲོ་གི་གྲལ་ཚུད་འགྱོ་ཡི། ཨ་ནི་བཟུམ་གྱི་རིམ་གྲོ་ནི་ཟེར། བསོད་ནམས་མི་འགྱུར་ཚེར་མེད་འགྱུར་ཟེར་ག་ལས། ད་བསྟོད་གྲགས་རྐྱབ་རུང་རྐྱབ། སྙན་གྲགས་རྒྱས་རུང་རྒྱས། མི་གཞན་གྱིས་རང་ལུ་ཡང་ཞབས་ཏོག་ལ་སོགས་པ་ཞུ་སྟེ་གི་འབད་ས་ཅི་རུང་བསོད་ནམས་མི་འགྱུར་ཟེར་ག་ལས། རང་ལུ་ཡང་མ་འོངས་པ་ལུ་ད་འབྲས་བུ་བཟང་པོ་ཅིག་སྐྱེད་པར་འགྱུར་བའི་གི་བསོད་ནམས་ཀྱི་ཚོགས་དེ་ལུ་ཡང་མི་འགྱུར་གསུངསམ་མས། ད་བསྟོད་པ་རྐྱབ་རུང་རྐྱབ། སྐད་གྲགས་འགྱོ་རུང་འགྱོ། རིམ་གྲོ་འབད་རུང་འབད། ད་རང་ལུ་ཡང་མ་འོངས་པ་ལུ་ཕན་པའི་གི་མ་འོངས་པ་ནང་ན་ལུ་འབྲས་བུ་བཟང་པོ་ཅིག་སྐྱེད་པར་བྱེད་པའི་གི་རྒྱུ་བསོད་ནམས་ཀྱི་ཚོགས་དེ་ལུ་ཡང་འགྱུར་ནི་མེད། མི་འགྱུར་ཟེར། ཚེར་མི་འགྱུར། ཨ་ནི་དེ་ཚུ་ལས་བརྟེན་ཏེ་གི་སྦེ་རང་ཉིད་ཚེ་རིང་བ་སྦེ་འགྱོ་འོང་ག་ཟེར་བ་ཅིན་དེ་ཡང་མི་འགྱོ་གསུངསམ་མས། མི་གཞན་གྱིས་རང་ལུ་ཡང་བསྟོད་པ་ག་དེ་སྦེ་རྐྱབ་རུང་རྐྱབ། རང་གི་སྐད་གྲགས་ག་དེ་སྦེ་འགྱོ་རུང་འགྱོ། མི་གཞན་གྱིས་རང་ལུ་ཞབས་ཏོག་བསྙེན་བཀུར་ག་དེ་སྦེ་ཞུ་རུང་ཞུ། རང་ཚེ་རིང་སྦེ་འགྱོ་ནི་ལུ་ཕན་ཐོགས་ཡོདཔ་ཨིན་ན་ཟེར་བ་ཅིན་དེ་ཡང་མེད་ཟེར་གསུངསམ་མས། ཚེར་མི་འགྱུར། ཚེ་རིང་བར་མི་འགྱུར་ཟེར་བའི་དོན་དག་མས། དག་སྟོབས་མི་འགྱུར་ཟེར། ད་རང་གི་དག་སྟོབས་ཟེར་བ་ཅིན་རང་གི་ལུས་ཀྱི་སྟོབས། ད་རྒྱལཝ་ཨིན་ན་ཟེར་བ་ཅིན་དེ་ཡང་མེན་གསུངསམ་མས། གཞན་གྱིས་ཁྱོད་ལུ་ཡང་བསྟོད་པ་རྐྱབ་རུང་རྐྱབ། སྐད་གྲགས་འགྱོ་རུང་འགྱོ། ཞབས་ཏོག་བསྙེན་བཀུར་ག་དེ་སྦེ་ཞུ་སྟེ་གི་འབད་སོ་ཅི་རུང་ཁྱོད་རའི་གི་ལུས་ཀྱི་སྟོབས་འདི་ཡང་གོང་ནས་གོང་དུ་འཕེལ་ནི་ཡོདཔ་ཨིན་ན་ཟེར་བ་ཅིན་དེ་ཡང་མེན་གསུངསམ་མས། དག་སྟོབས་མི་འགྱུར། དེ་བཟུམ་སྦེ་གཞན་གྱིས་རང་ལུ་ཡང་བསྟོད་པ་རྐྱབ། སྐད་གྲགས་འགྱོ། ཞབས་ཏོག་བསྙེན་བཀུར་ཞུཝ་ད་ལུ་རང་ལུ་ཡང་ནད་མེད་པ་སྦེ་འགྱོཝ་ཨིན་ན་ཟེར་བ་ཅིན་དེ་ཡང་མེན་གསུངསམ་མས། ནད་མེད་མིན་ཟེར། དེ་བཟུམ་སྦེ་ལུས་བདེ་བར་ཡང་མི་འགྱུར་རོ་ཟེར་ག་ལས། རང་གི་ལུས་ཁམས་འདི་ཚུ་བདེ་ཏོག་ཏོ་ལུ་འགྱོཝ་ཨིན་ན་ཟེར་བ་ཅིན་དེ་ཡང་མི་འགྱོ་གསུངསམ་མས། བསྟོད་པ་རྐྱབ་རུང་རྐྱབ། སྐད་གྲགས་འགྱོ་རུང་འགྱོ། ཞབས་ཏོག་བསྙེན་བཀུར་ག་དེ་སྦེ་ཞུ་རུང་ཞུ། རང་ལུ་ཡང་ལུས་བདེ་བ་འདི་ལུ་འགྱོ་ནི་ཕན་ཐོགས་ཡོདཔ་ཨིན་ན་ཟེར་བ་ཅིན་དེ་ལུ་ཡང་ཕན་ཐོགས་མེད་གསུངསམ་མས། དོན་ངོ་མ་ལུ་ཨིན་མས། ལུས་བདེ་བར་ཡང་མི་འགྱུར་རོ་ཟེར། དེ་འབད་ནི་འདི་གིས་བསྟོད་པ་དང་གྲགས་པ་འདི་ཚུ་ལུ་ཡང་རང་ལུ་ཕན་ཐོགས་རྩ་དང་པོ་ལས་མེད་ཟེར། དེ་འབད་ནི་འདི་གིས་འདི་ཚུ་ལུ་ཡང་ཆགས་པ་དང་ཞེན་པ་འབད་དགོཔ་མེད་ཟེར་གསུངསམ་མས། བདག་ནི་རང་དོན་ཤེས་གྱུར་ན། དེ་ལ་རང་དོན་ཅི་ཞིག་ཡོད། ད་གལ་སྲིད་རང་གི་དོན་དག་དེ་ག་ཅི་ཨིན་ན་ལེགས་ཤོམ་སྦེ་ཁྱོད་ཀྱིས་དཔྱད་པ་དཔྱད་ཞིནམ་ལས་ཧ་གོ་ཤེས་མི་ཅིག་ཨིན་པ་ཅིན་གསུངསམ་མས། བདག་ནི་རང་དོན་ཤེས་གྱུར་ན་ཟེར། རང་ནི་བདག་ནི་ཟེར་བ་ཅིན་ང་ར་རང་རང་སོ་སོ་རང་དོན་ཤེས་གྱུར་ན་ཟེར་བ་ཅིན་རང་གི་དོན་དག་དེ་ག་ཅི་ཨིན་ན་ལེགས་ཤོམ་སྦེ་ཤེས་མི་ཅིག་ཨིན་པ་ཅིན་གསུངསམ་མས། ཨ་ནི་སྦེ་ཤེས་པའི་ཡར་སོ་འགྲོ་སོང་ཅིག་འབད་བ་ཅིན་དེ་ལ་རང་དོན་ཅི་ཞིག་ཡོད་ཟེར་ག་ལས། བསྟོད་གྲགས་དང་རིམ་གྲོ་འདི་ཚུ་ལུ་ཡང་རང་གི་དོན་དག་སྒྲུབ་ནི་ག་ཅི་ཟེར་ཅིག་འདུག་གསུངསམ་མས། དེ་ལ་རང་དོན་ཅི་ཞིག་ཡོད། དེ་ལ་ཟེར་བ་ཅིན་བསྟོད་གྲགས་འདི་ཚུ་ལུ་གསུངསམ་མས། རང་དོན་ཅི་ཞིག་ཡོད་ཟེར། རང་གི་དོན་སྒྲུབ་ནི་ལུ་ག་ཅི་ཟེར་མི་ཅིག་འདུག། ག་ནི་ཡང་མིན་འདུག་གསུངསམ་མས། ད་ད་རུང་ང་བཅས་བཟུམ་གྱི་ད་རྒྱལ་སྲས་ཆེན་པོ་ཞི་བ་ལྷ་གིས་ཨ་ནི་སྦེ་གསུངམ་ད་ལུ་ད་ང་བཅས་ཀྱི་སེམས་ཁ་ལུ་ད་བསྟོད་པ་དང་གྲགས་པ་རིམ་གྲོ་འདི་ཚུ་གིས་ངེ་གི་ལུས་ལུ་འདི་ཕན་ཐོགས་མིན་འདུག། ཨིན་དེ་གིས་འབད་སོ་ཅི་རུང་ང་སེམས་ལུ་ཡང་བདེ་བ་བྱུངམ་མས་ཟེར། དེ་སྦེ་སླབ་པ་ཅིན་གསུངསམ་མས། ཡིད་བདེ་འབའ་ཞིག་འདོད་ན་ནི། ང་སེམས་ལུ་ཡང་བདེ་བ་བྱུངམ་མས། དེ་འབད་ནི་འདི་གིས་ང་བསྟོད་པ་དང་གྲགས་པ་རིམ་གྲོ་འདི་ཚུ་ལུ་ཆགས་པ་དང་ཞེན་པ་ཡོད་ཟེར། དེ་འབདཝ་ལུ་བརྟེན་ཏེ་གིས་སྦེ་མི་གཞན་གྱིས་ངེ་གི་བསྟོད་གྲགས་འདི་ཚུ་ལུ་ཡང་བར་ཆད་རྐྱབ་ད་ང་ཙིགཔ་ཟཝ་མས་ཟེར་སླབ་པ་ཅིན་གསུངསམ་མས། དེ་ལུ་ཡང་རྒྱལ་སྲས་ཆེན་པོ་ཞི་བ་ལྷ་གིས་རྒྱན་སོགས་འཆང་ཡང་བསྟེན་དགོས་སོ་གསུངསམ་མས། དེ་སྦེ་ཨིན་པ་ཅིན་ཁྱོད་ཀྱི་བསྟོད་པ་དང་གྲགས་པ་འདི་ཚུ་གིས་ལུས་ལུ་ཕན་ཐོགས་མིན་འདུག། དེ་འབདཝ་ད་སེམས་ལུ་བདེ་བ་བྱུངམ་མས་ཟེར་མནོ་ཞིནམ་ལས་ཁྱོད་བསྟོད་པ་དང་གྲགས་པ་འདི་ཚུ་ལུ་ཆགས་ཞེན་འབད། དེ་ལས་མི་གཞན་གྱིས་བར་ཆད་རྐྱབ་ད་ལུ་ཙིགཔ་ཟཝ་མས་ཟེར་སླབ་ནི་ཨིན་པ་ཅིན་འོ་ན་རྒྱན་སོགས་འཆང་ཡང་བསྟེན་དགོས་སོ། དེ་འབད་བ་ཅིན་རང་གི་ལུས་ལུ་ཡང་རྒྱན་ཆ་བཏགས་ནི་དང་། དེ་བཟུམ་སྦེ་བར་ན་ལུ་རྒྱན་བཙུགས་ཏེ་གིས་སྦེ་ཤོ་དང་རྟགས་རྐྱབ་ནི་ཨ་ནི་བཟུམ། དེ་ལས་རྩེདམོ་གི་རིགས་རྩེ་ནི་ལ་སོགས་པ། འོང་ཡ་དེ་བཟུམ་སྦེ་གི་ཆང་བཏུང་ནི་ལ་སོགས་པ། རྒྱན་སོགས་འཆང་ཡང་ཆང་བཏུང་ནི། སྨྱོ་བར་འགྱུར་བའི་ཆང་བཏུང་ནི་དང་། དེ་ལས་བུད་མེད་ལ་སོགས་པ། རྒྱན་སོགས་འཆང་ཡང་བསྟེན་དགོས། དེ་ལས་རང་འདོད་ཆགས་ཀྱི་སྨྱོ་བར་འགྱུར་བའི་གི་དེ་ལས་རྐྱེན་བུད་མེད་དེ་ཚུ་ཡང་བསྟེན་དགོཔ་ཐོན་ནི་ཨིན་པས་མེན་ན་གསུངསམ་མས། ག་ཅི་སྨོ་ཟེར་བ་ཅིན་དེ་ཚུ་ལས་བརྟེན་ཏེ་གིས་སྦེ་ཁྱོད་ར་གི་ལུས་ཁམས་ལུ་བདེ་བ་མེད་དེ་གིས་སེམས་ལུ་ཁྱོད་ར་ལུ་ཏེ་དུམ་གྲ་ཅིག་བདེ་བ་སྤྲོད་ནི་ཡོད་མེན་ན། དེ་འབད་ནི་དེ་གིས་ད་ཁྱོད་ཏེ་ད་བྱང་ཆུབ་སེམས་དཔའ་ཅིག་གིས་ད་སེམས་བདེ་བ་ཁོ་ན་འདོད་ནི་ཨིན་ཟེར་བ་ཅིན་ཏེ་ཁྱོད་ར་རྒྱན་ཆ་ཡང་བཏགས་ད་ཟེར། བར་ན་ལུ་རྒྱན་བཙུགས་ཞིནམ་ལས་ཤོ་དང་རྟགས་ལ་སོགས་པའི་རྐྱབ་ནི་ཨིན་པས་ཟེར། རྩེདམོ་ཡང་རྩེ་ནི་ཨིན་པས་ཟེར། ཆང་ཡང་འཐུང་ད་ཟེར། དེ་བཟུམ་མའི་གི་བུམོ་དང་གཅིག་ཁར་ལུ་ལུས་འབྲེལ་ལ་སོགས་པ་ཡང་འབད་ད་ཟེར་ཁྱོད། ད་ཨ་ནི་བཟུམ་གྱི་སྐྱོན་ལེ་ཤ་ཅིག་ཡོད་གསུངསམ་མས་ཁྱོད། དེ་འབད་ནི་དེ་གིས་བསྟོད་པ་དང་གྲགས་པ་འདི་ལུ་ཡང་བར་ཆད་རྐྱབ་ད་ལུ་ཏེ་ཙིགཔ་ཟ་དགོཔ་མེད་ཟེར་བའི་གི་སྐྱོན་ཅིག་བསྟན་མས། གྲགས་པའི་དོན་དུ་ནོར་གཏོང་ཞིང་། བདག་ཉིད་ཀྱང་ནི་གསོད་བྱེད་ན། ཚིག་འབྲུ་རྣམས་ཀྱིས་ཅི་ཞིག་བྱ། ཤི་ན་དེ་ཀོ་སུ་ལ་བདེ་ཟེར་ག་ལས། ད་མི་ལ་ལུ་ཅིག་འཇིག་རྟེན་གྱི་ཁམས་ནང་ན་ལུ་གྲགས་པའི་དོན་དུ་ཟེར་ག་ལས། རང་ཉིད་གནམ་མེད་ས་མེད་ཀྱི་གཏོང་ཕོད་ཅན་གྱི་སྦྱིན་བདག་ཕྱུགཔོ་ཅིག་ཨིན་ཟེར་སྐད་གྲགས་འགྱོ་ནི་གི་ཆེད་དུ་ལུ་ཡང་ནོར་གཏོང་ཞིང་ ཟེར། རང་ལུ་ཡོད་པའི་གི་རྒྱུ་ནོར་ལོངས་སྤྱོད་ཡང་ཕར་བཏང་། དེ་གིས་མ་ཚད་པར་རང་ལུ་མེད་དེ་གི་འབད་སོ་ཅི་རུང་མི་གཞན་ལུ་ཡང་བུ་ལོན་བཟོ་བུ་ལོན་བཟོ་ཞིནམ་ལས་དེ་སྦེ་སྦྱིན་པ་བཏང་། ཨ་ནི་བཟུམ་ཡང་འབད་ནི་འདུག་གསུངསམ་མས། གྲགས་པའི་དོན་དུ་ནོར་གཏོང་ཞིང་། རང་ཉིད་སྐད་གྲགས་ཅིག་འགྱོ་ནི་དོན་ལུ་སྦྱིན་བདག་ཕྱུགཔོ་ཅིག་ཨིན་ཟེར། གཏོང་ཕོད་ཅན་གྱི་སྦྱིན་བདག་ཅིག་ཨིན་ཟེར། ཨ་ནི་བཟུམ་གྱི་སྐད་གྲགས་འགྱོ་ནི་གི་དོན་ལུ་ཡང་རང་ལུ་ཡོད་པའི་གི་རྒྱུ་ནོར་ལོངས་སྤྱོད་ཡང་བཏང་། དེ་གིས་མ་ཚད་པར་གཞན་ལས་བུ་ལོན་དེ་བཟོ་ཞིནམ་ལས་བཏང་སྟེ་གི་ལ་ལུ་གིས་ཨ་ནི་སྦེ་འབདཝ་མས། གྲགས་པའི་དོན་དུ་ནོར་གཏོང་ཞིང་། བདག་ཉིད་ཀྱང་ནི་གསོད་བྱེད་ན། ལ་ལུ་ཅིག་གིས་རང་ཉིད་དཔའ་བོ་སྟོབས་ལྡན་ཅིག་ཨིན་ཟེར་སྐད་གྲགས་འགྱོ་ནི་གི་དོན་ལུ་མ་དམག་རྐྱབ་སའི་གི་ས་གོ་ནང་འགྱོ་དམག་རྐྱབ། ཨ་ནི་སྦེ་འབད་མཐའ་མ་ལུ་ཏེ་དམག་རྐྱབ་ཞིནམ་ལས་རང་མ་རང་གིས་རང་བསད། ཨ་ནི་བཟུམ་འབདཝ་མས། བདག་ཉིད་ཀྱང་ནི་གསོད་བྱེད་ན། ཚིག་འབྲུ་རྣམས་ཀྱིས་ཅི་ཞིག་བྱ། ཨ་ནི་སྦེ་ཨིན་པ་ཅིན་ཚིག་སྐམ་པོ་ཅིག་གིས་ཟེར་མས། ཚིག་འབྲུ་རྣམས་ཀྱིས་ཁྱོད་ཡར་ཨིན་པས་ལོ་མར་ཨིན་པས་ལོ། ཁྱོད་ལེགས་ཤོམ་འདུག་ལོ། མཁས་བཙུན་བཟང་གསུམ་གྱི་ཡོན་ཏན་འདུག་ལོ། ཁྱོད་འཇའ་རིསམོ་འདུག་ལོ། ཁྱོད་སྦྱིན་བདག་ཨིན་པས་ལོ། ཨ་ནི་བཟུམ་གྱི་ཚིག་འབྲུ་རྣམས་ཀྱིས་ཅི་ཞིག་བྱ། ཚིག་སྐམ་པོ་ཅིག་ག་ཅི་ཟེར་མི་དེ་འབད་ནི་སྨོ་གསུངས་མས། ཤི་ན་བདེ་བཀོད་སུ་ལ་བདེ་ཟེར་ག་ལས། ད་ཁྱོད་ར་ལུ་ཡོད་པའི་གི་བསྟོད་པ་དང་གྲགས་པ་སྐད་གྲགས་དེ་ཚུ་གིས་ཁྱོད་ར་ཤི་འགྱོ་བའི་སྐབས་སུ་ལུ་ག་ཟེར་མི་དེ་ལུ་བདེ་བ་འབྱུང་ནི་སྨོ་གསུངས་མས། ཁྱོད་ཀྱི་བསྟོད་གྲགས་ལས་བརྟེན་ཏེ་གི་སྦེ་མི་ག་ཟེར་མི་དེ་ལུ་ད་བདེ་བ་འབྱུང་ནི་སྨོ། ག་ལུ་ཡང་བདེ་བ་མི་འབྱུང་། ཐ་ན་ཁྱོད་ར་ལུ་ཡང་བདེ་བ་མི་འབྱུང་གསུངས་མས། གཞན་ལུ་དེ་ཕར་བཞག་ད་ཐ་ན་རང་ལུ་ཡང་མི་ཕན་ཟེར་གསུངས་མས། དེ་འབད་ནི་དེ་གིས་བསྟོད་པ་དང་གྲགས་པ་རིམ་གྲོ་དེ་ཚུ་ལུ་ཡང་ཆགས་པ་སྐྱེ། མི་གཞན་གྱིས་དེ་ལུ་ཡང་བར་ཆད་རྐྱབ་ད་ལུ་ཡང་ཙིགཔ་ཟ་དགོཔ་མེད་ཟེར་གསུངས་མས། ག་ཅི་སྦེ་ཟེརཝ་ད་ལུ་བསྟོད་པ་དང་གྲགས་པ་རིམ་གྲོ་དེ་ཚུ་ལུ་ཡང་རང་ལུ་ཡང་ཕན་པ་མེད་ལ་གཞན་ལུ་ཡང་ཕན་པ་མེད་པ། ཚེ་ད་ལྟ་ལུ་ཡང་ཕན་པ་མེད་ལ་ཚེ་ཕྱི་མ་ལུ་ཡང་ཕན་པ་མེད་ཟེར་གསུངས་མས། འོང་ཡ་ཤི་ན་བདེ་བཀོད་སུ་ལ་བདེ། བྱེ་མའི་ཁང་བུ་རྡིབ་གྱུར་ན། བྱིས་པ་རྣམས་ནི་དགའ་བྱེད་ངུ། དེ་བཞིན་བསྟོད་དང་གྲགས་ཉམས་ན། རང་གི་སེམས་ནི་བྱིས་པ་བཞིན། ད་དཔེ་ཅིག་སྟོནམ་མས་ད་རུང་ཡང་། ང་བཅས་འཇིག་རྟེན་པ་ཆ་ཁྱབ་ཀྱིས་ག་དེ་སྦེ་འབདཝ་སྨོ་ཟེརཝ་ད་ལུ། བྱེ་མའི་ཁང་བུ་རྡིབ་གྱུར་ན་ཟེར་ག་ལས། ད་ཨ་ལུ་ཆུང་ཀུ་དེ་ཚུ། ཨ་ལུ་ཆུང་ཀུ་དེ་ཚུ་རྩེདམོ་རྩེ་ནི་གི་དོན་ལུ་ཡང་དཔེར་ན་མར་ཆུ་གིས་འཐམ་ད་དེ་ཟེར་ན་ཡང་འདྲ། ད་བྱེམ་ཡོད་སའི་གི་ས་གོ་དེ་ནང་ལུ་བྱེམ་གྱིས་དང་པ་ད་ཁང་པ་ཅིག་བཟོ། ཡུདཔ་ཅིག་ཁ་ལས་ཨ་ནི་ཁང་པ་དེ་ད་མར་ཞིག་འགྱོ། ཞིག་འགྱོ་ད་ལུ་ད་རྡིབ་གྱུར་ན་ཟེར་མར་རྡིབ་འགྱོ་བ་ཅིན། དེ་ལས་ད་ཨ་ལུ་དེ་ཚུ་གནམ་མེད་ས་མེད་ཀྱི་སེམས་ཕམ། ཏེ་ངུ། ཏེ་སྨྲེ་སྔགས་འདོན། ཨ་ནི་སྦེ་འབད་ནི་འདུག་གསུངས་མས། ཨ་ལུ་དེ་ཚུ་གིས། ཨིན་མས། དང་པ་ཏེ་མར་བྱེམ་གྱི་ཁྱམས་བྱེ་མ་གིས་ཏེ་ད་ཁྱིམ་ལེགས་ཤོམ་ཅིག་རྐྱབ། ཨ་ནཱ་ཁ་ལུ་ཏེ་ཤུལ་ལས་ཏེ་ད་རླུང་བུ་ཅིག་རྐྱབ་རུང་རྐྱབ། རྐྱེན་ཅིག་འཕྲད་དེ་གིས་མར་ཁོ་ར་རྡིབ་འགྱོཝ་སྨོ། བྱེམ་གྱི་ཁྱིམ་དེ་ཏེ་ད་ཆུ་སྐམ་པའི་སྒང་ལས་ཁོ་ར་རྡིབ་འགྱོ། ད་ཨ་ནི་བཟུམ་སྦེ་རྡིབ་འགྱོཝ་ད་ལུ་བྱིས་པ་རྣམས་ནི་དགའ་བྱེད་ངུ་ཟེར་བ་ཅིན་ཨ་ལུ་དེ་ཚུ་ཐང་ཆད་ཆད་ར་ངུ་ཞིནམ་ལས་སྐད་རྐྱབ། ག་ཅི་ཕན་ནི་ན་ཧ་ལས་ཏེ་གི་སྦེ་ག་ཅི་འབད་ན་ཡང་མ་ཤེས་པར་འབད་ཞིནམ་ལས་ད་ཨ་ནི་སྦེ་ངུ་ནི་འདུག་གསུངས་མས། བྱིས་པ་རྣམས་ནི་དགའ་བྱེད་ངུ་ཟེར། དེ་བཞིན་བསྟོད་དང་གྲགས་ཉམས་ན་ཟེར། དཔེ་དེ་བཟུམ་སྦེ་གསུངས་མས། དཔེ་དེ་བཟུམ་སྦེ་རང་གི་བསྟོད་པ་དང་གྲགས་པ་དེ་མར་ཉམས་འགྱོཝ་ད་ལུ་དེ་ལས་རང་གི་སེམས་ལུ་ཡང་གནམ་མེད་ས་མེད་ཀྱི་མི་བདེ་བ། སྡུག་བསྔལ་ཚད་མེདཔ་ཏུ་བྱུང་། ཨ་ནི་བཟུམ་བྱུང་མི་དེ་ནི་རང་གི་སེམས་ནི་བྱིས་པ་བཞིན། དེའི་སྐབས་ལུ་ཡང་རང་གི་སེམས་དེ་ཨ་ལུ་ཆུང་ཀུ་གི་སེམས་དེ་དང་ཅོག་ར་གཅིག་པས་གསུངས་མས། དེ་བཞིན་བསྟོད་དང་གྲགས་ཉམས་ན། རང་གི་སེམས་ནི་བྱིས་པ་བཞིན་ཟེར་ཨིན་མས། ད་ཨ་ནི་བཟུམ་ད་རེས་ནངས་པའི་གི་དུས་ལུ་ཡང་ལེ་ཤ་ཅིག་ཡོད། རང་གི་བསྟོད་པ་དང་གྲགས་པ་དེ་མར་ཉམས་འགྱོ་བའི་སྒང་ལུ་དེ་ལས་ད་སེམས་མ་དགའ་བ། ག་ཅི་འབད་ན་གུ་ཅི་འབད་ན་མ་ཤེས་པ་ཐལ། དེ་ལས་ཐ་མ་ཐ་མ་ལུ་རང་སྲོག་རང་གིས་བཅད་ནི་ལ་སོགས་པ་ལེ་ཤ་ཅིག་དེ་སྦེ་འོང་ནི། ལྷག་པར་དུ་ཡང་ད་རེས་ནངས་པའི་གི་དུས་ལུ་ཧེ་མ་སྔོན་དུས་ཀྱི་དུས་ལས་ཡོད་དོ་ཨིན་པས། མེད་པ་ཅིན་ཨ་ནཱ་རྒྱལ་སྲས་ཆེན་པོ་ཞི་བ་ལྷ་གིས་ཏེ་ལོ་2000་དེ་ཅིག་ཧེ་མ་མི་གསུངས་པ་ཏེ། ད་ད་རེས་ནངས་པའི་གི་དུས་ལུ་ཡང་ང་བཅས་ར་ཏེ་ད་སོ་ཤལ་མི་ཌི་ཡ་དང་ཏེ་ད་དེ་བཟུམ་སྦེ་གི་སྤྱི་ཚོགས་ཀྱི་ནང་ན་ལས་ཧེ་མ་རང་ཨིན་ར་འདྲཝ་སྐད་གྲགས་རེ་དུམ་གྲ་རེ་བྱུང་། ཤུལ་མ་སྐད་གྲགས་དེ་མར་ཉམས་འགྱོ་བའི་སྐབས་སུ་ལུ་དེ་ལས་སེམས་ལུ་ཡང་མི་བདེ་བ། དེ་ལས་སྡུག་པ་ལ་སོགས་པའི་གི་ཐོག་ལས་འབད་ཞིནམ་ལས་ཏེ་ད་གནམ་མེད་ས་མེད་ཀྱི་སེམས་ཕམ་སྟེ་གི་སྦེ་ད་ཨ་ནི་སྦེ་སྡོདཔ་མས་ཟེར། ཨ་ནི་བཟུམ་གྱི་སྡོད་པའི་སྐབས་ཀྱི་སེམས་དེ་ཏེ་ཨ་ལུ་ཆུང་ཀུ་གི་སེམས་དང་ཅོག་ར་གཅིག་གསུངས། རང་གི་སེམས་ནི་བྱིས་པ་བཞིན། ཏེ་བྱིས་པ་ཟེར་མི་དེ་ཨ་ལུ་ཆུང་ཀུ་དེ་ལུ་སླབ་མས། ད་ཨ་ནི་འབདཝ་ད་ལུ་ཏེ་རང་གི་སེམས་དེ་བྱིས་པ་དང་ཅོག་ར་གཅིག་ཨིན་ཟེར། དེ་འབདཝ་ལུ་བརྟེན་ཏེ་གི་སྦེ་བསྟོད་པ་དང་གྲགས་པ་རིམ་གྲོ་དེ་ཚུ་ལུ་ཡང་ཆགས་ཞེན་འབད་ཞིནམ་ལས་དེ་ལུ་གཞན་གྱིས་བར་ཆད་རྐྱབ་ད་ལུ་ཡང་ཁོང་ཁྲོ་ཟ་ཞིནམ་ལས་གཞན་ལུ་གནོད་པ་བཀལ། རང་ལུ་ཡང་གནོད་པ་བཀལ། དེ་ལས་ཚེ་ད་ལྟ་དང་ཚེ་ཕྱི་མ་གཉིས་ཀ་ལུ་ཕན་པའི་གི་ཕུན་སུམ་ཚོགས་པ་བསོད་ནམས་ཀྱི་ཚོགས་དེ་ཚུ་ཡང་ཕར་བཅོམ་བཏང་། ད་ཨ་ནི་སྦེ་འབད་ནི་འདུག་གསུངས་མས། ད་ཨ་ནི་འབདཝ་ལུ་བརྟེན་ཏེ་གི་སྦེ་དོན་ངོ་མ་ལུ་ལེགས་ཤོམ་སྦེ་མནོ་བསམ་བཏང་བལྟ་བ་ཅིན་ཏེ་ད་བསྟོད་གྲགས་འདི་ལུ་ཡང་ཕན་པ་དང་བདེ་བ་ལ་སོགས་པ་ག་ནི་ཡང་མེད་ཟེར་གསུངས་མས་པ་ཏེ་སྨོ་ཤིག་ལགས། འོང་ཡ་ད་ཨ་ནེམ་ཅིག་གིས་བསྟོད་གྲགས་ལ་ཡང་ཕན་བདེ་མེད་པ་ཟེར་མི་འདི་ཞུ་ཚར་ཡི་ཟེར་ཞུ་ནི། བསྟོད་གྲགས་ལ་ཕན་བདེ་མེད་པ་ཟེར། ད་ཨ་ནི་འདི་ཚུ་ཧ་གོ་དགོ་པས། ཨའི་བསྟོད་པ་དང་གྲགས་པ་ལུ་ཕན་བདེ་ཅིག་མིན་འདུག། ཕན་བདེ་ཟེར་བ་ཅིན་ཕན་པ་དང་བདེ་བ། ད་ཕན་པ་དང་བདེ་བ་མེད་པའི་སྐོར་འདི་ད་ལྟོ་ཞུ་དོ་གསུངས་མས། ཨ་ནི་འདི་ཚུ་ཐུགས་ཁར་བསྣམས་ཞིནམ་ལས་ད་རང་ཉིད་ད་རེས་ནངས་པའི་གི་དུས་ལུ་ཡང་སོ་ཤལ་མི་ཌི་ཡ་ཟེར་རྒྱུན་ལམ་ཅིག་གི་ཐོག་ལས་ཕར་ཡོངས་འབྲེལ་འདི་ཚུ་ནང་ལས་ཕར་སྐད་གྲགས་འགྱོ། ཤུལ་མ་སྐད་གྲགས་འདི་ཉམས་འགྱོཝ་ད་ལུ་ད་རང་གི་སེམས་ལུ་མ་དགའ་བ་ལ་སོགས་པ་སྐྱེ་ནི་ཨིན་ན། དེ་ཚུ་མནོ་བསམ་ལེགས་ཤོམ་སྦེ་བཏང་། ད་ཉམས་ལེན་འབད་བ་ཅིན་ཕན་ཐོགས་ཟེར་ཞུ་ནི། ད་རེས་ནངས་པའི་གི་དུས་ལུ་ཡང་ནང་པའི་ཆོས་ཀྱི་བསླབ་བྱ་ཟེར་ན་ཡང་འདྲ་བློ་སྦྱོང་གི་ཆོས་འདི་མེད་པ་ལུ་བརྟེན་ཏེ་གི་སྦེ་མི་ལེ་ཤ་ཅིག་ལུ་ཡང་སེམས་ཁམས་ཀྱི་སྡུག་བསྔལ་ཕོག་ཞིནམ་ལས་རང་སྲོག་རང་གིས་བཅད་མི་འཛམ་བུ་གླིང་ལུ་མཐའ་ཡས་མེདཔ་ཅིག་དེ་སྦེ་མཐོང་ནི་འདུག། ཨ་ནི་འདི་ཚུ་ལུ་ཡང་དཔེ་ག་ཅི་ལོ། དགོཔ་སྨན་ད་ཨ་ནི་སེམས་ཀྱི་སྨན་ནང་པའི་ཆོས་ཀྱི་བློ་སྦྱོང་འདི་ཚུ་མེད་པ་ལུ་བརྟེན་ཏེ་གི་སྦེ་ཨིན། ད་ང་བཅས་ར་འབྲུག་རྒྱལ་ཁབ་ནང་ལུ་བཟུམ་ཅིག་འབད་བ་ཅིན་ནང་ཆོས་ཀྱི་བློ་སྦྱོང་ལེ་ཤ་ཡོད། དཔེར་བཟུམ་ཅིག་འབད་བ་ཅིན་རང་ལུ་ག་ཅི་བཟུམ་ཅིག་བྱུང་སྟེ་གི་འབད་ས་ཅི་རུང་ཨའི་འདི་ཚུ་ག་ར་ངེའི་ཚེ་སྔ་མ་གི་ལས་ཨིན་ཟེར་མནོ་བསམ་བཏང་ཤེསཔ་སྦེ་ཡོད། ང་བཅས་མི་ག་ར་གིས་ར། ཨ་ནི་འདི་ཡང་ནང་པའི་ཆོས་ཀྱི་བློ་སྦྱོང་ཅིག་ཨིན། ཁྱོད་ར་ལུ་གནམ་མེད་ས་མེད་ཀྱི་ཕན་ཐོགས་ཡོད། ལས་ཨིན་ཟེར་ཤེས་པ་ཙམ་ཅིག་གིས་ར། ཨ་ནི་འབད་ནི་འདི་གིས་ལས་རྒྱུ་འབྲས་ལུ་ཡིད་ཆེས་འབད། རང་ལུ་མ་བདེ་བ་ལ་སོགས་པ་བྱུང་བའི་སྐབས་སུ་ཨའི་འདི་ཚུ་ག་ར་ཚེ་སྔ་མ་གི་ལས་ཨིན་ཟེར་འབད་ཞིནམ་ལས་ད་རང་གིས་རང་ལུ་ཨེག་སེཔཊ་ཟེར་མས། རང་གིས་རང་ལུ་ངོས་ལེན་འབད་ཞིནམ་ལས་སྡོད་ཚུགས་མི་འདི་ནང་པའི་ཆོས་ཀྱི་བློ་སྦྱོང་ནང་པའི་ཆོས་ཀྱི་བཀའ་དྲིན་ཨིན་ཁྱོད་ར་ལུ། དེའི་ཐོག་ལུ་ཡང་ད་ལྟོ་ཨ་ནི་བཟུམ་འདི་ཚུ་ཏེ་ད་ཧ་གོ་ཚུགས་པ་ཅིན་ཏེ་དེ་བས་ཀྱང་ཁྱོད་ར་ལུ་ཕན་ཐོགས། དེ་བས་ཀྱང་ཁྱོད་ར་ལུ་ཏེ་ད་ཕན་ཐོགས་ཞིནམ་ལས་རབ་དང་མཆོག་ཏུ་གྱུར་པ་ཨིན་ཟེར་ཞུ་ནི། དེ་འབདཝ་ལུ་བརྟེན་ཏེ་གི་སྦེ་ཁྱོད་ཆ་ཁྱབ་ཀྱིས་ད་ཨ་ནི་འདི་ཚུ་ཐོས་བསམ་དུམ་གྲ་རེ་འབད་ཚུགས་པ་ཅིན་ལེགས་ཤོམ་ཡོད་ཟེར་དེ་སྦེ་ཞུ་ནི། འོང་ཡ། ད་གཉིས་པ་དེ་ལ་དགའ་བར་མི་རིགས་པ་ཟེར་མི་འདི། དེ་འབད་ནི་དེ་གིས་དེ་ལ་དགའ་བར་མི་རིགས་པ་ཟེར་ག་ལས་བསྟོད་པ་དང་གྲགས་པ་དེ་ལུ་དགའ་བར་མི་རིགས་ཟེར་བ་ཅིན་ད་སེམས་དགའ་དགོཔ་དང་ག་ནི་ཡང་མེད་ཟེར་མས། ག་ཅི་སྦེ་ཟེར་བ་ཅིན་བསྟོད་པ་དང་གྲགས་པ་ལུ་ཡང་ཕན་པ་དང་བདེ་བ་ག་ནི་ཡང་མེད་པ་ལུ་བརྟེན་ཏེ་བསྟོད་པ་དང་གྲགས་པ་དེ་ལུ་ཡང་དགའ་དགོཔ་མེད་ཟེར་མི་ག་དགའ་བ་མ་བཏུབ་ཨིན་ཟེར། དགའ་མི་རིགས་པ་དགའ་བར་མི་རིགས་པ་དགའ་མ་བཏུབ་ཅིག་ཨིན་ཟེར་བའི་སྐོར་ཅིག་བསྟན་མས། རེ་ཞིག་དགྲ་ལ་སེམས་མེད་ཕྱིར། བདག་ལ་བསྟོད་སེམས་ཡོད་མི་སྲིད་ཟེར། ད་གསུངས་མས་ཨ་ནཱ་ལུ། བསྟོད་པ་འདི་ལུ་ཡང་ག་ཅི་སྦེ་དགའ་དགོཔ་སྨོ་ཟེར་ཁྱོད། བསྟོད་པ་ཟེར་མི་འདི་ཚིག་ཅིག་ཨིན། ཚིག་འདི་ནི་སྒྲ་ཅིག་ཨིན། དོན་ངོ་མ་ཕར་སྒྲ་འདི་ལུ་མནོ་བསམ་བཏང་བལྟ་བ་ཅིན་སེམས་མིན་འདུག་གསུངས་མས། རེ་ཞིག་དགྲ་ལ་སེམས་མེད་ཕྱིར་ཟེར། སྒྲ་རྣ་ཤེས་ཀྱི་ཉན་བྱ་སྒྲ་ཅིག་གོ་མི་གོ་ཤིག། སའུནཌ་ཨིང་སྐད་ནང་འབད་བ་ཅིན། ཨ་ནི་སའུནཌ་འདི་ང་བཅས་ཀྱི་རྣམ་ཅོ་གུ་ལུ་གོ་མི་གོ་ཤིག། ཨ་ནི་རྣམ་ཅོ་འདི་ལུ་སེམས་འདུག་ག། སེམས་མེད་པ་དེ། སེམས་མེད་པ་ཅིན་ཏེ་ཨ་ནི་སྒྲ་འདི་གིས་ཁྱོད་ལུ་བསྟོད་པ་ཅིག་རྐྱབ་དགོ་པས་ཟེར་བའི་གི་མནོ་བསམ་འདི་ཨ་ནི་སྒྲ་ལུ་ཡོད་ག་ཟེར་བ་ཅིན་མེད་གསུངས་མས། རེ་ཞིག་དགྲ་ལ་སེམས་མེད་ཕྱིར། བདག་ལ་བསྟོད་སེམས་ཡོད་མི་སྲིད། སྒྲ་འདི་ལུ་ཡང་སེམས་འདི་མེད་པ་ལུ་བརྟེན་ཏེ་གི་སྦེ་རང་ལུ་བསྟོད་པ་ཅིག་རྐྱབ་དགོ་པས་མནོ་བའི་གི་བསམ་པ་ཡང་སྒྲ་འདི་ལུ་མེད་གསུངས་མས། ཏེ་ཨ་ནི་མེད་པ་ཅིན་ཏེ་ཨ་ནི་ཚིག་ཅིག་ལུ་ཡང་ག་ཅི་སྦེ་དགའ་དགོཔ་སྨོ་གསུངས་མས། བདག་ལ་གཞན་དགའ་ཞེས་གྲགས་པ། དེ་ནི་དགའ་བའི་རྒྱུ་ཡིན་གྲང་ཟེར་ག་ནི་ད་རུང་ང་བཅས་བཟུམ་ཅིག་གིས་སླབ་མས། རྒྱལ་སྲས་ཆེན་པོ་ཞི་བ་ལྷ་གིས་ཨ་ནི་གསུངམ་ད་ལུ་ད་རུང་ང་བཅས་བཟུམ་ཅིག་གིས་ལན་བཟུམ་ཅིག་སྦེ་ཞུཝ་མས། བདག་ལ་གཞན་དགའ་ཞེས་གྲགས་པ། དེ་ནི་དགའ་བའི་རྒྱུ་ཡིན་གྲང་ཟེར་ག་ལས། ད་ང་ལུ་ཡང་བསྟོད་པ་རྐྱབ་འོངམ་ད་ལུ་བསྟོད་པ་རྐྱབ་མི་གི་མི་ལུ་ཡང་དགའ་བ་ཅིག་བྱུངམ་མས་ཟེར་སྐད་གྲགས་འདུག་གསུངས་མས། ང་ལུ་བསྟོད་པ་རྐྱབ་པ་ལུ་བརྟེན་ཏེ་གི་སྦེ་བསྟོད་པ་རྐྱབ་མི་གི་མི་ལུ་ཡང་དགའ་བ་ཅིག་བྱུང་ནི་འདུག་གསུངས་མས། ཨ་ནི་དགའ་བ་འདི་ཁོ་ལུ་དགའ་བ་བྱུངམ་ད་ལུ་ང་ཡང་དགའ་བ་བྱུངམ་མས་ཟེར། ཁོ་དགའ་བ་བྱུང་མི་འདི་ང་དགའ་བའི་གི་རྒྱུ་ཨིན་གསུངས་མས། ང་ར་ལུ་བསྟོད་པ་རྐྱབ། བསྟོད་པ་རྐྱབ་པའི་མི་ལུ་དགའ་བ་ཅིག་བྱུང་། ཁོ་དགའ་བ་བྱུངམ་ད་ར་ཏེ་ང་ཡང་དགའ་བ་བྱུངམ་མས་ཟེར་དེ་སྦེ་སླབ་མས་གསུངས་མས། བདག་ལ་གཞན་དགའ་ཞེས་གྲགས་པ། བདག་ལ་ཟེར་བ་ཅིན་རང་ལུ་བསྟོད་པ་རྐྱབ། བསྟོད་པ་རྐྱབ་པ་དེ་ལས་བརྟེན་ཏེ་གི་སྦེ་གཞན་དགའ། བསྟོད་པ་རྐྱབ་མི་དེ་གཞན་དགའ། གཞན་དགའ་ཞེས་གྲགས་པ། ཨ་ནི་དགའ་ཟེར་མི་དེ་ནི་དགའ་བའི་རྒྱུ་ཡིན་གྲང་ཟེར་བ་ཅིན་ང་དགའ་བའི་རྒྱུ་ཅིག་ཨིན་ཟེར་སླབ་པ་ཅིན་གསུངས་མས། དེ་སྦེ་ཨིན་ཟེར་སླབ་པ་ཅིན་དེ་ལུ་ཡང་རྒྱལ་སྲས་ཆེན་པོ་ཞི་བ་ལྷ་གིས་ གཞན་ནམ་ཡང་ནི་བདག་ལ་ཡང་རུང་། གཞན་དགའ་བདག་ལ་ཅི་ཞིག་ཕན། དེ་སྦེ་འབད་བ་ཅིན་གསུངསམ་མས། གཞན་ནམ་ཡང་། གཞན་ནམ་ཟེར་བ་ཅིན་རང་མ་ཡིན་པ་རང་གི་དགྲ། དཔེར་ན་རང་ལས་ལོགས་སུ་གྱུར་པའི་གི་དགྲ་ལྟ་བུ་ལུ་བསྟོད་པ་རྐྱབ་རུང་རྐྱབ། ཡང་ན་བདག་ལ་ཡང་རུང་ཟེར་བ་ཅིན་ཡང་ན་ང་ལུ་བསྟོད་པ་རྐྱབ་རུང་ཡང་འདྲ་ཟེར་བ་མས། ཨ་ནི་རང་ལུ་བསྟོད་པ་རྐྱབ་སྟེ་འབད་ས་ཅིག་རུང་ཡང་འདྲ། རང་གི་མ་གི་དགྲ་ལུ་བསྟོད་པ་རྐྱབ་སྟེ་གི་སྦེ་བསྟོད་པ་རྐྱབ་མི་གི་མི་དེ་ལུ་ཡང་དགའ་བ་བྱུང་པ་ཅིན་གཞན་དགའ་བདག་ལ་ཅི་ཞིག་ཕན། ཨ་ནི་བསྟོད་པ་རྐྱབ་མི་གི་མི་དེ་ལུ་དགའ་བ་བྱུངམ་ད་ལུ་ཨ་ནི་དགའ་བ་དེ་གིས་རང་ལུ་ཕན་པ་ག་ཅི་ཡོད་གསུངསམ་མས། ང་ལུ་བསྟོད་པ་རྐྱབ་ཞིནམ་ལས་བསྟོད་པ་རྐྱབ་མི་མི་ལུ་དགའ་བ་བྱུང་རུང་འདྲ། ང་མ་ཡིན་པ་ང་རའི་གི་དགྲ་དེ་ལུ་ཡང་བསྟོད་པ་རྐྱབ་ཞིནམ་ལས་བསྟོད་པ་རྐྱབ་མི་མི་དེ་དགའ་རུང་འདྲ། ཨ་ནི་དགའ་བ་དེ་གིས་རང་ལུ་ཕན་པ་ག་ཅི་ཡོད་གསུངསམ་མས། གཞན་དགའ་བདག་ལ་ཅི་ཞིག་ཕན། གཞན་དགའ་ཟེར་བ་ཅིན་བསྟོད་པ་རྐྱབ་མི་གི་མི་གཞན་དགའ་བ་ལ་བརྟེན་ཏེ་ང་ལུ་ཕན་པ་ག་ཅི་ཡོད་གསུངསམ་མས། ཁོ་ར་དགའ་བ་ཅིན་ཁོ་ར་ཕན་ཐོགས་ཨིན། ང་ལུ་ཕན་པ་ག་ཅི་ཡོད་གསུངསམ་མས། ཨིན་མས། ང་ལུ་བསྟོད་པ་རྐྱབ་ཞིནམ་ལས་ཁོ་དགའ་རུང་ཡང་འདྲ། ང་རའི་གི་དགྲ་ལུ་བསྟོད་པ་རྐྱབ་ཞིནམ་ལས་ཁོ་དགའ་རུང་ཡང་འདྲ། དེ་འབདཝ་ད་ང་ལུ་ཕན་པ་ག་ཅི་ཡོད་སྨོ་གསུངསམ་མས། གཞན་དགའ་བདག་ལ་ཅི་ཞིག་ཕན་ཟེར། དགའ་བདེ་དེ་ནི་དེ་ཉིད་ཀྱི། བདག་གིས་དེ་ལས་ཤས་མི་ཐོབ། ཨ་ནི་ཁོ་ར་བསྟོད་པ་རྐྱབ་ཞིནམ་ལས་ཁོ་ར་དགའ་མི་དེ་ནི་གསུངསམ་མས། དགའ་བ་དེ་ནི། དེ་ཉིད་ཀྱི་ཟེར་བ་ཅིན་བསྟོད་པ་རྐྱབ་མི་ཁོ་ར་གི་ཨིན་གསུངསམ་མས། བསྟོད་པ་རྐྱབ་པ་པོ་ཁོ་ར་གི་དགའ་བ་དེ་ཁོ་ར་གི་ར་ཨིན་པས་གསུངསམ་མས། བདག་གིས་དེ་ལས་ཤས་མི་ཐོབ་ཟེར་བ་སོ་སོ་གིས་ང་གིས། དེ་ལས་ཟེར་བ་ཅིན་བསྟོད་པ་རྐྱབ་པ་པོ་མི་དེ་ལས། བགོ་བཤའ་རྐྱབ་ཞིནམ་ལས་ཕྱེད་ཀ་ཅིག་ཡང་མི་ཐོབ་གསུངསམ་མས། ཆུང་ཀུ་ཅིག་ཡང་མི་ཐོབ་གསུངསམ་མས། ཆ་ཤས་ཙམ་ཅིག་ཡང་མི་ཐོབ་གསུངསམ་མས། ག་ཅི་སྦེ། མི་གཞན་དགའ་བའི་གི་དགའ་བ་དེ་བགོ་བཤའ་རྐྱབ་བཏུབ་ག་མི་བཏུབ་པ་སྨོ། གཟུགས་མ་ཡིན་པ་ལུ་བརྟེན་ཏེ། ཕར་མཐོང་ནི་ཅིག་མེད་པ་ལུ་བརྟེན་ཏེ་དགའ་བ་ཟེར་མི་དེ་སེམས་ཀྱི་ཚོར་བ་ཨིན་པས། སེམས་ཀྱི་ཚོར་བ་དེ་བགོ་བཤའ་རྐྱབ་བཏུབ་ག་ཟེར་བ་ཅིན་བགོ་བཤའ་རྐྱབ་མི་བཏུབ་པ་སྨོ་ཤིག། དེ་འབད་ནི་དེ་གིས་ང་ལུ་བསྟོད་པ་རྐྱབ་ཞིནམ་ལས་ཁོ་དགའ་རུང་འདྲ། ང་མ་ཡིན་པ་གཞན་ལུ་བསྟོད་པ་རྐྱབ་ཞིནམ་ལས་ཁོ་དགའ་རུང་འདྲ། ཨ་ནི་དགའ་བ་དེ་ཁོ་ར་གི་ཨིན་པས་ཟེར། དེ་འབད་ནི་དེ་གིས་ཨ་ནི་དགའ་བ་དེ་ཁོ་ལས་ང་གིས་ཕུད་རྡོག་ཅིག་ཡང་མི་ཐོབ་ཟེར། དགའ་བའི་གི་ཆ་ཤས་ཙམ་ཅིག་ཡང་མི་ཐོབ། གསུངས། བདག་གིས་དེ་ལས་ཤས་མི་ཐོབ། ཤས་མི་ཐོབ་ཟེར་ཆ་ཤས་ཙམ་ཅིག་ཡང་མི་ཐོབ་གསུངས། ཨིན་མེན་ན། ཐོབ་ག་མི་ཐོབ་པ་དེ་སྨོ་ཤིག་ལགས། བདག་གིས་དེ་ལས་ཤས་མི་ཐོབ་ཟེར། འོང་ཡ། དེ་བདེ་བ་ཡིས་བདག་བདེ་ན། ཀུན་ལ་ཡང་དེ་བཞིན་བྱ་དགོས་ན་ཟེར་ད་རུང་སླབ་མས། མ་པ་ཁོ་དགའ་མི་གི་དགའ་བ་དེ་ང་གིས་མི་ཐོབ། ཨིན་དེ་གིས་འབད་ས་ཅིག་རུང་། ཁོ་ལུ་ཡང་ཁོ་དགའཝ་ད་ར་ང་ཡང་དགའ་ཡི། ཁོ་བདེ་ཏོག་ཏོ་བྱུང་པ་ཅིན་ང་ཡང་བདེ་ཏོག་ཏོ་བྱུང་མས་ཟེར་སླབ་པ་ཅིན། དེ་བདེ་བ་ཡིས་བདག་བདེ་ན། ཨ་ནི་སྦེ་སླབ་པ་ཅིན། ཀུན་ལ་ཡང་དེ་བཞིན་བྱ་དགོས། དེ་འབད་བ་ཅིན། ག་ར་ལུ་དེ་སྦེ་འབད་ད་གསུངསམ་མས། མི་གཅིག་དགའཝ་ད་ལུ་ཁྱོད་དགའ་དགོཔ་ཅིག་དང་མི་གཞན་དགའཝ་ད་ལུ་ཁྱོད་མ་དགོཔ་ཅིག་ག་ཅི་འབད་གསུངསམ་མས། དཔེར་ན། ཁྱོད་ར་ལུ་བསྟོད་པ་རྐྱབ་མི་དེ་དགའ་བ་དང་བདེ་བ་བྱུངམ་ད་ལུ་ཁྱོད་དགའ་དགོཔ་ཅིག་དང་། ཁྱོད་ར་གི་མ་དགའ་ས་གི་དགྲ་དེ་ལུ་ཡང་བདེ་བ་དང་དགའ་བ་བྱུངམ་ད་ལུ་ཁྱོད་མ་དགའཝ་ཅིག་ག་ཅི་སྦེ་འབད་དགོཔ་སྨོ་གསུངསམ་མས། ཀུན་ལ་ཡང་དེ་བཞིན་བྱ་དགོས། དེ་འབད་བ་ཅིན་ག་ར་ལུ་དེ་སྦེ་འབད་ད་གསུངསམ་མས། ཨིན་མས། ཁྱོད་ར་གི་དགྲ་ཟེར་རུང་འདྲ་གཉེན་ཡོད་ཟེར་ག་ར་ལུ་དེ་སྦེ་འབད་ད་གསུངསམ་མས་ཁྱོད། ལ་ལུ་ཅིག་ལུ་འབད་ལ་ལུ་ཅིག་ལུ་མ་འབད་བར་ག་ཅི་འབདཝ་སྨོ་གསུངསམ་མས་ཁྱོད། ཀུན་ལ་ཡང་དེ་བཞིན་བྱ་དགོས་ན། ཇི་ལྟར་གཞན་ལ་དགའ་བ་ཡིས། བདེ་བར་གྱུར་ན་བདག་མི་བདེ། ཨ་ནི་ད་དེ་སྦེ་ཨིན་པ་ཅིན་ཇི་ལྟར་གཞན་ལ་དགའ་བ་ཡིས་ཟེར་ག་ཅི་སྦེ། གཞན་ལ་དགའ་བ་ཡིས་ཟེར་བ་ཅིན་ཁྱོད་ར་གི་མ་དགའ་ས་གི་མི་དེ་ལུ་ཡང་ད་བསྟོད་པ་རྐྱབ་མི་གཞན་ཅིག་གིས། ཨ་ནི་བསྟོད་པ་དེ་ལས་བརྟེན་ཏེ་གིས་སྦེ་ཁོ་དགའ་བ་བྱུང་། ཡང་ཅིན་རང་གིས་བསྟོད་པ་རྐྱབ་ཁོ་ལུ་དགའ་བ་བྱུངམ་ད་ལུ། ད་ཨ་ནི་སྐབས་སུ་ཁྱོད་ག་ཅི་སྦེ་ཙིགཔ་ཟཝ་སྨོ་གསུངསམ་མས། ཇི་ལྟར་གཞན་ལ་དགའ་བ་ཡིས། བདེ་བར་གྱུར་ན། གཞན་ལ་ཟེར་མི་སྐབས་ཀྱི་གཞན་ལ་དེ་ད་ལྟོ་དགྲ་དེ་ལུ་གོ་ནི། རང་མ་དགའ་ས་གི་མི་དགྲ་གཞན་ལུ་དེ་ལུ་ཡང་མི་གཞན་གྱིས་བསྟོད་པ་རྐྱབ་ཁོ་ལུ་དགའ་བ་བྱུངམ་ད་ལུ་ཁྱོད་ག་ཅི་སྦེ་དགའ་བ་མ་བྱུང་སྨོ་གསུངསམ་མས། ཁྱོད་ཀྱིས་སླབ་མས་ཟེརཝ་མས། མི་གཞན་བདེ་བ་བྱུངམ་ད་ལུ་ཏེ་ང་ཡང་བདེ་བ་བྱུང་མས། དེ་སྦེ་ཨིན་པ་ཅིན་ཁྱོད་ར་གི་དགྲ་ལུ་བདེ་བ་བྱུངམ་ད་ལུ་ཁྱོད་ག་ཅི་སྦེ་བདེ་བ་མ་བྱུང་སྨོ་ཟེརཝ་མས། ཁོ་ནི་གཞན་ཨིན་པ་ཅོག་ར་གཅིག་པས་ཟེརཝ་མས། ཁྱོད་བྱང་ཆུབ་སེམས་དཔའ་ཅིག་ཨིན་པ་ལུ་བརྟེན་ཏེ་གིས་སྦེ་མི་ལུ་བདེ་བ་བྱུངམ་ད་ལུ་གཞན་ལུ་བདེ་བ་བྱུངམ་ད་ལུ་ཁྱོད་ར་བདེ་བ་བྱུང་མས་ཟེར་སླབ་པ་ཅིན་ཁྱོད་ར་གི་མ་དགའ་ས་གི་མི་ལུ་བདེ་བ་བྱུངམ་ད་ལུ་ཁྱོད་ག་ཅི་སྦེ་བདེ་བ་མ་བྱུང་སྨོ་ཟེརཝ་མས། དེ་སྦེ་མེན་པས་མེན་ན་མེན་ན་གསུངསམ་མས་ཁྱོད་ཀྱིས། ལ་ལུ་ཅིག་དགའ་བ་བྱུངམ་ད་ལུ་ཁྱོད་དགའ་བ་བྱུང་། ལ་ལུ་ཅིག་དགའ་བ་བྱུངམ་ད་ལུ་ཁྱོད་ཙིགཔ་ཟ་སྦེ། ཏེ་དེ་སྦེ་མི་བཏུབ་པས་མེན་ན་གསུངསམ་མས་ན། ཇི་ལྟར་གཞན་ལ་དགའ་བ་ཡིས། བདེ་བར་གྱུར་ན་བདག་མི་བདེ། ཨ་ནི་ཁྱོད་ར་གི་དགྲ་དེ་ལུ་ཡང་དགའ་བའི་གི་བདེ་བ་དེ་བྱུངམ་ད་ལུ་ཁྱོད་ག་ཅི་སྦེ་ཏེ་ད་བདེ་བ་མ་འབདཝ་སྨོ། ག་ཅི་སྦེ་བདེ་བ་མི་འབྱུང་སྨོ་གསུངསམ་མས། བདག་མི་བདེ། ཏེ་ང་རྒྱལ་དང་ཕྲག་དོག་སྐྱེ་ཞིནམ་ལས་ཁྱོད་བདེ་བ་མི་འབྱུང་པས་མེན་ན་ཟེརཝ་མས། དེ་བས་རྒྱུ་མཚན་དེ་འབད་ནི་དེ་གིས་ཟེརཝ་མས། རྒྱུ་མཚན་དེ་འབད་ནི་དེ་གིས་བདག་ནི་བསྟོད་དོ་ཞེས། རང་གི་དགའ་བ་སྐྱེས་གྱུར་པ། དེ་ཡང་དེ་ལྟར་མི་འཐད་པས། རྒྱུ་མཚན་དེ་འབད་ནི་དེ་གིས་བདག་ནི་བསྟོད་དོ་ཞེས། ང་མི་གཞན་གྱིས་བསྟོད་པ་རྐྱབ་མས། ཟེར་མནོ་བསམ་བཏང་ཞིནམ་ལས་རང་གི་དགའ་བ་སྐྱེས་གྱུར་པ་དེ་ཡང་ཟེར། ད་རང་གི་སེམས་ལུ་ཡང་དགའ་བ་སྐྱེ་མི་དེ་ཡང་དེ་ལྟར་མི་འཐད་ཟེར་ག་ལས། དཔེར་ན་རང་གི་དགྲ་དེ་ལུ་ཡང་མི་གཞན་གྱིས་བསྟོད་པ་རྐྱབ་ཁོ་ལུ་དགའ་བ་དང་བདེ་བ་བྱུངམ་ད་རང་གི་རྒྱུད་ལུ་ཡང་དགའ་བ་དང་བདེ་བ་མི་འབྱུང་དོ་བཟུམ་སྦེ་ར་རང་ལུ་བསྟོད་པ་རྐྱབ་ད་ཡང་ཨ་ནི་དགའ་བ་དེ་མི་འཐད་ཟེརཝ་མས། བསྟོད་པ་ལུ་དགའ་བ་དགའ་དགོཔ་མེད་ཟེརཝ་མས། མདོར་ན། ཁྱོད་ར་གི་དགྲ་ལུ་མི་གཞན་གྱིས་བསྟོད་པ་ཅིག་རྐྱབ་ད་ལུ་ཁྱོད་ར་གི་རྒྱུད་ལུ་ཡང་དགའ་བ་དང་བདེ་བ་མི་སྐྱེ་དོ་བཟུམ་སྦེ་ཁྱོད་ར་ལུ་བསྟོད་པ་རྐྱབ་པའི་སྐབས་སུ་ཡང་ཏེ་ཨ་ནི་བསྟོད་སྒྲ་འདི་ལུ་ཁྱོད་དགའ་དགོཔ་མེད་ཟེརཝ་མས། དེ་ལྟར་ཟེར་བ་ཅིན་ཨ་ནཱ་ཁྱོད་ར་གི་དགྲ་འདི་ལུ་བསྟོད་པ་རྐྱབ་སྦེ་ཁྱོད་མ་དགའ་དོ་བཟུམ་སྦེ་ཟེརཝ་མས། དེ་ལྟར་ཟེར། ཨ་ནི་བཟུམ་སྦེ་ར་ཁྱོད་ར་ལུ་ཡང་བསྟོད་པ་རྐྱབ་ད་ཡང་དགའ་མི་བཏུབ་ཟེརཝ་མས། དེ་ཡང་དེ་ལྟར་མི་འཐད་པས། ཨ་ནི་བཟུམ་སྦེ་དེ་མི་འཐད་ཟེརཝ་མས། བྱིས་པའི་སྤྱོད་པ་ཁོ་ནར་ཟད། དེ་སྦེ་མེན་པར་བསྟོད་པ་རྐྱབ་ད་ལུ་དགའ། སྨད་པ་རྐྱབ་ད་ལུ་མ་དགའ་འབད་བ་ཅིན་ཁྱོད་ར་གི་སེམས་དེ་ནི་ཨ་ལུ་ཆུང་ཀུ་གི་སེམས་དང་ཨ་ནི་བཟུམ་གྱི་སྤྱོད་པ་དེ་ཨ་ལུ་ཆུང་ཀུ་ཅིག་གི་སྤྱོད་པ་དང་ཅོག་ར་གཅིགཔ་ཨིན། དེ་འབད་ནི་དེ་གིས་བསྟོད་པ་རྐྱབ་ད་ལུ་དགའ་ནི་ཅིག་དང་སྨད་པ་རྐྱབ་ད་ལུ་མ་དགའ་ནི་ཅིག་དེ་སྦེ་འབད་ནི་མེད་ཟེརཝ་མས་ད། ད་མར་འོག་ལས་མར་ཐོན་འོང་། བདག་ལ་བསྟོད་པ་ཞེས་ན། སྨད་པ་མི་དགར་ཅི་ཞིག་བདག་ལ་སྨད་པ་བསྟོད་པ་བདག་གིར་ཅི་ཞིག་ལ་སོགས་པའི་གི་ཨ་ནི་གི་སྐོར་ལས་ད་ཐོན་འོང་། ཨ་ནི་འབདཝ་ད་ལུ་རང་ལུ་བསྟོད་པ་རྐྱབ་ད་ལུ་དགའ་དགོཔ་ཅིག་དང་རང་ལུ་སྨད་པ་རྐྱབ་ད་ལུ་མ་དགོཔ་ཅིག་ག་ནི་ཡང་མེད། དེ་འབད་ནི་དེ་གིས་ད་ལྟོ་ག་ཅི་གསུངསམ་སྨོ། བསྟོད་པ་དང་གྲགས་པ་དེ་ཚུ་ལུ་ཡང་དགའ་དགོཔ་མེད། ག་ཅི་སྦེ་ཟེརཝ་ད་ལུ་དེ་གིས་རང་ལུ་ཕན་པ་དང་བདེ་བ་ག་ནི་ཡང་མི་ཐོགས། དེ་འབདཝ་ལུ་བརྟེན་ཏེ་གིས་ཁྱོད་ར་ལུ་བསྟོད་པ་རྐྱབ་རུང་རྐྱབ། ག་ཅི་འབད་རུང་འབད་ཁྱོད་དགའ་དགོཔ་རྩ་དང་པོ་ལས་མེད་སྨ་རེ། མ་དགའ་མི་བཏུབ། དགའ་མི་རུང་། དཔེར་ན་ཁྱོད་ར་གི་དགྲ་ལུ་མི་གཞན་གྱིས་བསྟོད་པ་རྐྱབ་ད་ལུ་ཁོ་དགའ་བ་བྱུངམ་ད་ལུ་ཁྱོད་ར་ལུ་མ་དགའ་དོ་བཟུམ་སྦེ་ཁྱོད་ར་ལུ་བསྟོད་པ་རྐྱབ་ད་ཡང་ཏེ་ཨ་ནི་བཟུམ་སྦེ་དགའ་དགའ་མ་རུངམ་ཅིག་ཨིན། དགའ་མ་བཏུབ་ཅིག་ཨིན། དེ་འབད་ནི་དེ་གིས་མི་གཞན་གྱིས་རང་ལུ་བསྟོད་པ་རྐྱབ་ད་ལུ་དེ་ལུ་ཡང་དགའ་དགོཔ་མེད་ཟེར། ཨ་ནི་གསུངསམ་མས། གལ་སྲིད་དེ་སྦེ་དགའ་སྟེ་ཡར་སོ་དྲགས་བཟུམ་ཅིག་འབད་བ་ཅིན་བསྟོད་པ་དང་གྲགས་པ་དེ་ཚུ་ལུ་ཡང་ཁྱོད་དགའ་སྟེ་ཡར་སོ་དྲགས་བཟུམ་ཅིག་འབད་བ་ཅིན་ཏེ་ཁྱོད་ར་གི་སེམས་དེ་བྱིས་པའི་སྤྱོད་པ་ཁོ་ནར་ཟད། ཨ་ལུ་ཆུང་ཀུ་གི་སེམས་དང་ཅོག་ར་གཅིག་ལགས། ཁྱོད་ར་གི་སྤྱོད་པ་དེ་ཨ་ལུ་ཆུང་ཀུ་གི་སྤྱོད་པ་དང་ཡང་ཅོག་ར་གཅིག་ཟེར། ཨ་ནི་གསུངསམ་མས། མདོར་ན་རང་ལུ་བསྟོད་པ་རྐྱབ་ད་ལུ་དགའ་མི་རུང་ཟེར། ག་ཅི་སྦེ་ཟེརཝ་ད་ལུ་བསྟོད་པ་དང་གྲགས་པ་རིམ་གྲོ་དེ་ཚུ་ལུ་ཡང་རང་ལུ་ཕན་པ་དང་བདེ་བ་ག་ནི་ཡང་མེད་ཟེར། རྒྱུ་མཚན་དེ་ཨ་ནི་ཨིན་པས་ཟེར་ཞུ་ནི་ད་ལྟོ་གི་དེ། འོང་ཡ་ད། ད་ཨ་ནེམ་ཅིག་གིས་དེ་ལ་དགའ་བར་མི་རིགས་པ་ཟེར་མི་དེ་ཞུ་ཚར་ཡི་ལགས། ད་བསྟོད་སྒྲ་དེ་ལུ་ཡང་ཕན་བདེ་མེད་པ་དང་དེ་ལ་དགའ་བར་མི་རིགས་པ་ཟེར་མི་གི་ས་བཅད་རྣམ་པ་གཉིས་ཀྱི་ཐོག་ལུ་སྦེ་ཞུ་ཚར་ཡི་ཟེར་ཞུ་ནི་ལགས། འོང་ཡ། ད་འདི་གི་འཕྲོ་མཐུད་དེ་ནངས་པ་ཞུ་དགོ་ནི་མས། ད་རེས་ཨ་ནེམ་ཅིག་སྦེ་མཇུག་བསྡུ་བཞག་གེ། ལགས་སོ། བསོད་ནམས་འདི་ཡིས་ཐམས་ཅད་གཟིགས་པ་ཉིད། ཐོབ་ནས་ཉེས་པའི་དགྲ་རྣམས་ཕམ་བྱས་ཏེ། སྐྱེ་རྒ་ན་འཆིའི་རྦ་རླབས་འཁྲུགས་པ་ཡི། སྲིད་པའི་མཚོ་ལས་འགྲོ་བ་སྒྲོལ་བར་ཤོག། འཇམ་དཔལ་དཔའ་བོས་ཇི་ལྟར་མཁྱེན་པ་དང་། ཀུན་ཏུ་བཟང་པོ་དེ་ཡང་དེ་བཞིན་ཏེ། དེ་དག་ཀུན་གྱི་རྗེས་སུ་བདག་སློབ་ཅིང་། དགེ་བ་འདི་དག་ཐམས་ཅད་རབ་ཏུ་བསྔོ།